བཟང་པོ་ལགས། ད་ད་རིས་ཏེ་འབུལ་བ་ཕུལ་བའི་ཉིནམ་འདི་ཁར་ཏེ་ཆ་རོགས་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ་ལགས། ད་དེ་དང་འབྲེལ་ད་རིས་ང་བཅས་ཀྱི་སློབ་ཚན་ནང་ལུ་ཨིནམ་བཟུམ་ཅིག་འབད་བ་ཅིན་ཏེ་ཨིན་སརཊ་གི་ཏེ་དེ་ལས་ད་གཉིས་པ་པིག་ཅར་ད་པར་དང་འབྲེལ་བའི་གི་སྐོར་ཏེ་ང་བཅས་ཀྱིས་སྦྱོང་བརྡར་ཅིག་འབད་གེ་ཟེར་ཞུ་དོ་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ལྟོ་ང་ཡང་ཨ་ནེམ་ཅིག་བཟོ་སྟེ་ཡོད་པ་ལགས། ཏེ་ཨ་ནི་བཟུམ་ཏེ་ང་བཅས་ཀྱིས་ཝརཌ་ནང་ལུ་ཏེ་ག་དེ་སྦེ་བཟོ་དོ་ཡོདཔ་ཨིན་མེན་ན་ཟེར་ཏེ་ཨ་ནི་གི་སྐོར་ལས་ཅིག་ཏེ་ང་བཅས་སྦྱོང་བརྡར་མདོར་བསྡུས་ཅིག་འབད་བལྟ་གེ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་དེ་ལས་ཕའིལ་ནང་ལུ་བྱོན་ནིའུ་ཌོ་ཀུ་མེནཊ་ཅིག་ཨོ་པཱན་འབད། ད་དེ་ལས་ཨ་ནཱ་ལས་ཨིན་སརཊ་ནང་ལུ་བྱོན། ཏེ་དེ་ལས་ད་པིག་ཅར་ནང་ལུ་བྱོན་ནི་སྨོ་ལགས། ཨིན་སརཊ་ནང་ལུ་བྱོན། པར་བཙུགས་ནི་གི་དོན་དག་ལུ་ཨིན་སརཊ་ནང་ལུ་བྱོན། ཏེ་པིག་ཅར་ནང་ལུ་བྱོན་སྦེ་ཏེ་དེ་ལས་ཨ་ནཱ་ལས་ད་པར་གདམ་ཁ་རྐྱབ་སྦེ་ཏེ་བཙུགས་ནི་ར་ཨིན་ལགས། ད་རང་ག་ཅི་བཙུགས་དགོ་མནོ་མི་པར་འདི་ཏེ་ཨ་ནཱ་ལུ་གྲ་སྒྲིག་རྐྱབ་བཞག་སྦེ་ཧེ་མ་ལས་གྲ་སྒྲིག་རྐྱབ་བཞག་སྦེ་འབད་རུང་བཏུབ། དེ་མེན་པར་སྦེ་ང་བཅས་ཨོན་ལའིན་ནང་འཚོལ་ཏེ་འབད་རུང་ཡང་བཏུབ་ཟེར་ཞུ་དོ་ལགས། ད་ཨ་ནི་འབད་བ་ཅིན་ཏེ་པར་འདི་ཨ་ནཱ་བཙུགས་ནི་སྨོ་ལགས། ད་སྤྱིར་བཏང་གི་ད་ལྟོ་པར་འདི་དེ་ནང་ལུ་བཙུགས་ཚར་བ་ཅིན་ཏེ་མང་ཆེ་བ་གི་ནང་ལུ་ཏེ་ང་རའི་དོགས་པ་ཨིན། ཏེ་ཨ་ནི་སྦེ་སྤྲོ་མ་བཏུབ་བཟུམ་སྦེ་ཅིག་ཏེ་དེ་སྦེ་ཚོར་ཡི་ལགས། ད་ཨ་ནི་སྦེ་ག་དེམ་ཅིག་སྦེ་ཨ་ནི་སྦེ་ཡོདཔ་བཟུམ་ཅིག་འབད་བ་ཅིན་ད་ཨ་ནི་སྦེ་སྤྲོ་བཏུབ་རང་ག་དགའ་ས་བཀལ་དགོཔ་བཟུམ་ཅིག་འབད་བ་ཅིན་ཏེ་ངེས་པར་དུ་ག་ཅི་འབད་དགོ་ཟེར་བ་ཅིན་ད་ཨ་ནི་གི་མཐའ་མ་ལུ་ཡང་འཐོན་དོ་ནུག་སྨོ་ལགས། ཨ་ནཱ་ལུ་ཡང་འཐོན་དོ་ནུག། ཏེ་དེ་ལས་ཨ་ནི་ཊེགསཊ་རེབ་ཟེར་སླབ་མི་འདི་ད་ཨ་ནི་ནང་ལུ་བྱོན་དགོ་ཟེར་ཞུ་དོ་ལགས། ད་པར་ཨ་ནི་སྤྲོ་ཕར་བཀལ་ཚུར་བཀལ་འབད་ནི་གི་དོན་དག་ལུ་ཏེ་ཨ་ནི་ཊེགསཊ་རེབ་ཟེར་མི་འདི་ནང་ལུ་བྱོན་དགོ་ཟེར་ཞུ་དོ་ལགས། ད་ང་བཅས་ཨ་ནི་ཊེགསཊ་རེབ་ཟེར་མི་འདི་པར་འདི་དང་གཅིག་ཁར་ལུ་བཀལ་ནི་གི་དོན་དག་ལུ་ད་ང་བཅས་ཀྱིས་དང་པ་ར་དེ་ནང་ལུ་ཏེ་ཡི་གུ་ཅིག་བཙུགས་གེ་ཟེར་ཞུ་དོ་ལགས། ད་ཡི་གུ་ཅིག། ད་ཨ་ནི་འབདཝ་ད་ལུ་ད་ཡི་གུ་ཅིག་ང་བཅས་ཀྱིས་ད་ང་ཡང་ནཱ་ལུ་ཡི་གུ་ཅིག་བཞག་སྟེ་ཡོད་པས་ལགས། ད་ཅི་ལས་ད་ཁ་ཙ་ཁ་ཉིནམ་ལས་ར་ཨ་ནི་ཡི་གུ་འདི་ར་བེད་སྤྱོད་བཏང་སྟེ་ཡོད། ད་ཨ་ནི་བཟུམ་མའི་གི་ཡི་གུ་ཅིག་དཔེར་ན་ཨ་ནི་བཟུམ་ཅིག་ད་ང་གིས་ནཱ་ལས་ཀོ་པི་རྐྱབ་འབག་སྦེ་སྨོ་ཤིག་ལགས། ད་ཨ་ནི་པར་བཙུགས་མི་འདི་ནང་ལུ་བྱོན། ཏེ་འདི་ནང་ལུ་པར་ཡི་གུ་པེསཊ་འབད་བཏང་ནི་ཨིན་ལགས། ད་འདི་ཡི་གུ་འདི་འདི་ནང་ལུ་པེསཊ་འབད་ཚར་བ་ཅིན་ད་ང་བཅས་པར་འདི་དང་གཅིག་ཁར་སྦེ་ཏེ་ད་ཡི་གུ་འདི་ནང་ལཱ་འབད་དགོཔ་ད་ལུ་ད་ཨ་ནི་ཊེགསཊ་རེབ་ཟེར་མི་འདི་ཨིན་ཅི་མིན་ཅི་དགོ་ཟེར་ཞུ་དོ་ལགས། ཏེ་ག་དེམ་ཅིག་སྦེ་འདི་རྐྱབ་མ་ཚུགསཔ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་པར་དང་ཡི་གུ་གཉིས་གཅིག་ཁར་ལཱ་འབད་ནི་འདི་ལུ་ཏེ་གནམ་མེད་ས་མེད་དཀའ་ངལ་ཆེཝ་ཨིན་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་ད་ངེ་གི་པར་འདི་སྦུག་ལུ་ཡི་གུ་ཡང་མེན་ན་ལྟག་ལུ་ཡང་མེན་ན་འོག་ལུ་འགྱོ་དེས་པ་སྨོ་ཤིག་ལགས། ད་ཨ་ནི་ག་ཅི་གིས་སྦེ་དེ་སྦེ་འགྱོཝ་སྨོ་ཟེར་སླབ་ད་ལུ་ད་ཨ་ནི་ཊེགསཊ་རེབ་ཟེར་མི་འདི་རྐྱབ་རྐྱབ་ཡོད་ནི་འདི་གིས་ཨིན་ཟེར་ཞུ་དོ་ལགས། ད་དཔེར་ན་ད་ང་གིས་ད་ལྟོ་ཨ་ནི་པར་འདི་གུ་མེན་པར་ཡི་གུ་གི་སྦུག་ལུ་ཀི་ལིཀ་རྐྱབ་སྟེ་ཡོད། ད་ཨ་ནི་པར་འདི་གུ་བྱོན་ཞིནམ་ལས་པར་འདི་གུ་ཀི་ལིཀ་རྐྱབ་ཅིན་ད་ཨ་ནཱ་ལས་ཕར་པིག་ཅར་ཊུལསི་ཟེར་མི་ཅིག་ཕོར་མེཊ་ཟེར་མི་ཅིག་ཐོན་དེས་པ་སྨོ་ཤིག་ལགས། ད་ཨ་ནི་ཕོར་མེཊ་ནང་ལུ་བྱོན་སྦེ་ད་ཨ་ནཱ་ལུ་ཊེགསཊ་རེབ་ཟེར་མི་འདི་ཏེ་དེ་ལས་ཡོད་ཟེར་ཞུ་དོ་ལགས། ད་དེ་མེན་རུང་ད་ཨ་ནི་པར་འདི་གུ་ཀི་ལིཀ་རྐྱབ་ཅིན་པར་འདི་གི་ཟུར་ཁ་ལུ་ཡང་ཊེགསཊ་རེབ་ཀྱི་ཨོབ་ཤཱན་འདི་བྱིན་དོ་མས་ཟེར་ཞུ་དོ་ལགས། ད་ཨ་ནི་ནང་ལས་ཏེ་ང་བཅས་ར་གི་ད་ཊེགསཊ་རེབ་བཞག་ཐངས་འདི་ལུ་གཅིག་གཉིས་བདུན་དེ་ཅིག་ཏེ་ཨ་ནཱ་ལུ་འདུག་ཟེར་ཞུ་དོ་ལགས། ཏེ་ཨ་ནི་ག་དེ་བཞག་ནི་ཨིན་མེན་ན་ཏེ་རང་གི་དགོས་མཁོ་དང་བསྟུན་ཞིནམ་ལས་སྦེ་ཏེ་བཞག་ནི་ཨིན། ཏེ་འདི་ཚུ་གི་ལཱ་ཡང་ག་ཅི་འབད་དོ་ཡོདཔ་ཨིན་ན་འདི་ནང་ཨ་ནི་པར་བལྟ་བ་ཅིན་ར་ཏེ་དེ་ལས་ཤེས་ཚུགསཔ་སྦེ་ཁོང་གིས་ཏེ་དེ་སྦེ་བཟོ་ནུག་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་དེ་ནང་ལས་དང་པ་ར་སི་ཀུ་ཡར་ཟེར་མི་འདི་གུ་ལུ་ཏེ་ང་བཅས་ཀྱིས་མནན་སྦེ་བལྟཝ་བཟུམ་ཅིག་འབད་བ་ཅིན་ད་ད་ལྟོ་སི་ཀུ་ཡར་ཟེར་མི་འདི་བཞགཔ་ད་ལུ་ཏེ་དེ་ལས་གནམ་མེད་ས་མེད་འགྱུར་བ་ད་ཅི་གི་དེ་བ་ལྷགཔ་འགྱུར་བ་ག་ཅི་ཡང་མི་མཐོང་མས། ག་ཅི་སྦེ་ཟེར་བ་ཅིན་ང་བཅས་ཀྱི་པར་འདི་གི་མཐའ་འདི་དང་ཡི་གུ་གི་མཐའ་འདི་འདྲན་འདྲ་འདུག་པ་སྨོ་ཤིག་ལགས། ཕར་དང་ཚུར་འདྲན་འདྲ་འདུག་པ། ཨ་ནི་གིས་ད་ང་གིས་པར་གྱི་མཐའ་མ་བཤུས་སྦེ་ད་པར་འདི་ཆུང་ཀུ་བཟོ་སྦེ་ད་ཨ་ནི་སྦེ་འབདཝ་བཟུམ་ཅིག་འབད་བ་ཅིན་ད་སི་ཀུ་ཡར་ཟེར་མི་འདི་ད་ཨ་ནི་ནང་ལུ་འོངམ་མས་པ་ལགས། ད་ཁོང་གིས་དཔེར་ན་ནཱ་གཟིགས་ཤིག་ལགས། སི་ཀུ་ཡར་ཟེར་མི་འདི་ཡི་གུ་འདི་གི་སྐོར་ར་རྐྱབ་པར་འདི་གི་སྦུག་ལུ་འཐོན་སྦེ་སྡོད་ནུག་པ་ལགས། ད་ཨ་ནི་ཨིན་པས་ཟེར་ཞུ་དོ་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་བཟོ་བཀོད་རེ་འབད་འབདཝ་ཨིན་ན་འདི་ལུ་ཏེ་ཨ་ནི་བཟུམ་བཟོ་ནི་གི་ཐུགས་བཞེད་གནང་བ་ཅིན་ཏེ་ཨ་ནི་སི་ཀུ་ཡར་ཟེར་མི་འདི་ནང་ལུ་བཞག་དགོ་པས་ཟེར་ཞུ་དོ། ད་དེ་ལས་སི་ཀུ་ཡར་ནང་ལས་ད་ཨ་ནི་སི་ཀུ་ཡར་ཟེར་མི་འདི་གི་གཅིག་ཊའིཊ་ཟེར་མི་འདི་གི་གཉིས། ཏེ་དེ་ལས་ཨ་ནི་ཐོ་རོ་ཟེར་མི་འདི་གི་གསུམ། ད་ཨ་ནི་གསུམ་འདི་ཧ་ལམ་ཅོག་ར་གཅིག་པས་ལགས། གནམ་མེད་ས་མེད་ཁྱད་པར་མིན་འདུག་ལགས། ཊའིཊ་ཟེར་མི་འདི་དང་ཐོ་རོ་ཟེར་མི་འདི་འདི་ཚུ་གནམ་མེད་ས་མེད་ཁྱད་པར་ཅིག་ཏེ་ག་ཅི་མ་ཚོར་ཟེར་ཞུ་དོ་ལགས། ཏེ་དེ་ལས་ད་འོག་གི་ནང་ལུ་འབད་བ་ཅིན་ད་ཨ་ནི་ཏེ་ཨ་ཙི་ཁྱད་པར་འདུག་ལགས། ད་འོག་གི་ལའིན་གསུམ་འདི་འབད་བ་ཅིན་ད་ཨ་ནི་ཊོབ་ཨེནཌ་བོ་ཊམ་ཟེར་མི་འདི་བཞགཔ་བཟུམ་ཅིག་འབད་བ་ཅིན་ད་ཡི་གུ་ཡར་ལྟག་དང་འོག་ལུ་འགྱོཝ་ཨིན་པས་ལགས། ད་ཨ་ནི་སྦེ་ད་ཡི་གུ་འདི་ཡང་མེན་ན་ལྟག་ལུ་ཡང་མེན་ན་འོག་ལུ་ཏེ་ཨ་ནི་སྦེ་འགྱོཝ་ཨིན་པས་ལགས། ད་དེ་ལས་བི་ཧའིནཌ་ཊེགསཊ་ཟེར་སླབ་བཟུམ་ཅིག་འབད་བ་ཅིན་ཡི་གུ་གདོང་ཁར་ཐོན་ནུག་པར་རྒྱབ་ཁར་ཏེ་དེ་སྦེ་འཛུལ་འགྱོཝ་ཨིན་པས་ལགས། དཔེར་ན་ནཱ་ ཨིན་མས་ལགས། ཡི་གུ་འདི་ཚུ་ག་ར་གདོང་ཁ་ལུ་འོང་། ཏེ་པར་འདི་ཕར་རྒྱབ་ཁར་དེ་སྦེ་འཛུལ་འགྱོཝ་ཨིན་པས་ཟེར་ཞུ་དོ་ལགས། ད་དེ་ལས་ད་ང་བཅས་པར་འདི་ཕར་རྒྱབ་ཁར་འཛུལ་འགྱོ་སྦེ་པར་སྤྲོ་མ་ཚུགས་པས་ཟེར་ད། ད་ག་དེམ་ཅིག་སྦེ་ཨ་ནི་བཟུམ་མའི་དཀའ་ངལ་བྱུང་པ་ཅིན་ཏེ་ད་ཨ་ནི་སྦེ་ཨ་ནི་སི་ལེཀཊ་རྐྱབ་སྦེ་ཨ་ནི་སྦེ་བཏང་སྦེ་ཏེ་འབད་བ་ཅིན་བཏུབ་པས་ལགས། ཀཊ་རྐྱབ་བཏང་སྦེ། ད་ཨ་ནི་སྦེ་ཞིནམ་ལས་ད་ང་བཅས་ཀྱིས་ཨ་ནི་ད in front of the text ཟེར་སླབ་བཟུམ་ཅིག་འབད་བ་ཅིན་ཡི་གུ་རྒྱབ་ཁར་པར་གདོང་ཁར་འཐོན་ནི་ཨིན་པས་ལགས། ད་ཨ་ནི་ཡི་གུ་རྒྱབ་ཁར་འཛུལ་འགྱོ་སྟེ་པར་གདོང་ཁར་འཐོནམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ད་ལྟོ་ཕེསི་བུཀ་དང་དེ་ཚུ་ནང་ལས་ཕར་མཇལ་འབདཝ་ད་ལུ་ལ་ལུ་ཅིག་གིས་ཏེ་ཨ་ནི་བཟུམ་བཟོ་གནང་གནངམ་འདུག་པ་ལགས། ཏེ་ཨ་ནི་འདི་འབདཝ་ད་ལུ་ཊེགསི་རེབ་རྐྱབ་མ་ཤེས་པ་ལུ་བརྟེན་ཡི་གུ་གི་བཟོ་བཀོད་འདི་ཚུ་ལེགས་ཤོམ་ཐོན་མ་བཏུབ། ཏེ་ཨ་ནི་བཟུམ་འདུག་ལགས། ཏེ་ཨ་ནི་ཚུ་དཀའ་ངལ་ག་ར་ཨ་ནི་ཨིན་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ལས་ཕར་ཨ་ནི་སྦེ་མཛད་གནང་པ་ཅིན་ལགས། ད་དེ་ལས་ཨ་ནི་ཊེགསི་རེབ་རྐྱབ་ཞིནམ་ལས་འབད་བ་ཅིན་ད་ང་བཅས་པར་ག་བཀལ་རུང་གུ་བཀལ་རུང་བཀལ་བཏུབ་ཟེར་མི་འདི་ཧ་གོ་ཡི་སྨོ་ལགས། ད་དེ་ལས་ཕོར་མེཊ་ནང་ལུ་བྱོན་ཞིནམ་ལས་ད་ནཱ་ལས་ཚུར་སྦེ་ཏེ་ཛིབ་བཟུམ་ཅིག་འབད་བ་ཅིན་ད་ཨ་ནི་པར་གྱི་ཏེ་བཟོ་རྣམ་མ་འདྲཝ་མ་འདྲཝ་བཟོ་ནི། ད་པར་ཕྲེམ་ནང་ལུ་བཙུགས་ནི། ད་ཕྲེམ་མ་འདྲཝ་མ་འདྲཝ་སྦེ་བཙུགས་ནི། ད་ཨ་ནི་ཚུ་ཨིན་པས་ལགས། ད་འདི་ཚུ་ཏེ་ཨ་ནི་སྦེ་མནེམ་བལྟ་བའི་སྒང་ལས་ག་ར་གིས་ཏེ་ལེགས་ཤོམ་སྦེ་ཧ་གོ་ཚུགས་ལགས། ད་ཨ་ནི་བཟུམ་སྦེ་བཟོ་ལྟ་མ་འདྲཝ་མ་འདྲཝ་ཏེ་བཟོ་ནི་གི་ཨིན་པས་ལགས། ད་ཨ་ནི་ག་ར་ད་འདི་མ་འདྲཝ་ད་ར་ནཱ་ཕར་སོ་ལེ་ཤ་ར་འདུག་ལགས། ད་དེ་ལས་དེ་བཟུམ་སྦེ་ར་ད་ཨ་ནི་པར་གྱི་བོར་ཌར་བཟོ་ནི། ཏེ་དེ་ལས་པར་ནང་ལུ་ད་ཨེ་ཕེཀཊ་མ་འདྲཝ་མ་འདྲཝ་བཙུགས་ནི། 3D ཨེ་ཕེཀཊ་བཙུགས་ནི། ད་ཨ་ནི་བཟོ་རྣམ་མ་འདྲཝ་ཏེ་དེ་ལས་མཐོང་སྣང་མ་འདྲཝ་བཟོ་ནི་གི་ད་ཨ་ནི་ཚུ་གི་དེམ་ཨིན་པས་ལགས། ད་ཨ་ནཱ་ཕོར་མེཊ་ཨ་ནི་ཚུ། ད་དེ་ལས་ད་ཨ་ནི་པོ་ཟི་ཤཱན་ཟེར་མི་འདི་ད་ཨ་ནི་པར་འདི་ང་བཅས་ཀྱིས་མཐའ་གཅིག་ཏུ་ཏེ་ག་ཏེ་སྦུག་ལུ་བཞག་ནི་ཨིན་ན་མཐའ་མར་བཞག་ནི་ཨིན་ན་ཏེ་བར་ན་གུ་ས་ཚུ་ཅིག་ཁར་ཏེ་སྦུག་ཀྲིག་ཀྲི་ཏེ་དེ་ལས་ཨེ་ཨེན་ཏེ་ཨ་ནི་ཚུ་བཞག་ནི་གི་ཐུགས་བཞེད་རེ་གནང་པ་ཅིན་ཏེ་ཨ་ནཱ་ལས་བཟོ་བཏུབ་པས་ཟེར་ཞུ་དོ་ལགས། ཏེ་ད་རུང་ཡང་དེ་གིས་མ་དོ་བར་དེ་ནང་ལས་ད་རུང་རང་གིས་ཏེ་དེ་ལས་པོ་ཟི་ཤཱན་ཨ་ནི་ནམ་བར་བྱིན་ཞིནམ་ལས་ཏེ་དེ་ལས་དེ་སྦེ་ཡང་ཏེ་དེ་ལས་འབད་བཏུབ་པས་ལགས། ད་ཏེ་དེ་ལས་དེ་བཟུམ་སྦེ་ར་ང་བཅས་ཨ་ནི་ཊེགསི་རེབ་ནང་ལུ་ཡང་ཏེ་དེ་ལས་དེ་བཟུམ་མའི་གི་ཨོབ་ཤཱན་འདུག་སྨོ་ལགས། ད་ཨ་ནི་ཨ་ནཱ་ལུ་བྱོན་སྦེ་ཏེ་དེ་ལས་ཡི་གུ་འདི་ཡར་ཧང་ཐུག་གི་འདི་ག་དེམ་ཅིག་ནང་བཞག་ནི། ཕར་ཧང་ཐུག་གི་འདི་ས་སྟོང་ག་དེམ་ཅིག་བཞག་ནི་ཟེར་ཏེ་ཨ་ནི་འདི་ཚུ་བཟོ་དགོཔ་བཟུམ་ཅིག་འབད་བ་ཅིན་ཊེགསི་རེབ་ཀྱི་ཏེ་མོར་ཨོབ་ཤཱན་ནང་ལུ་བྱོན་ཞིནམ་ལས་མཛད་ནི་ཨིན་པས་ལགས། མོར་ལེ་ཨའུཊ་ཨོབ་ཤཱན་ཟེར་མི་ཅིག་འདུག་པ་ལགས། ཨ་ནཱ་ལུ་བྱོན་སྦེ་ཏེ་རང་གིས་ཨོར་ཌར་བཏང་ནི་ཨིན་པས་ཟེར་ཞུ་དོ་ལགས། ད་ཏེ་དེ་ལས་ཨ་ནཱ་ལུ་ད་པར་གྱི་ཚད་གཞི་འདི་ཚུ་པར་གྱི་ཚད་གཞི་ག་དེམ་ཅིག་བྱིན་ནི་ཨིན་པས་ན་ད་ཨ་ནི་བཟོ་ས་ཨིན་པས་ལགས། ད་དེ་ལས་དེ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ཨ་ནི་འདུག་ལགས། ཨེ་ཌིཊ་རེབ་པོའིནཊ་ཟེར་མི་ཅིག། ད་ཨ་ནི་གུ་ལུ་མནེམ་བཟུམ་ཅིག་འབད་བ་ཅིན་ང་བཅས་ཡི་གུ་གི་ཨ་ནི་སྦེ་མཐའ་སྐོར་འགྱོཝ་ད་ལུ་ཏེ་དེ་ལས་ཡི་གུ་འདི་ག་དེམ་ཅིག་ཚུན་ཚོད་ཏེ་དེ་ལས་ཚུར་མ་འབྱར་བར་སྦེ་བཞག་ནི་ཨིན་ན་ཕར་ཧང་ཐུག་སྦེ་བཞག་ཕར་བཏང་ནི་ཨིན་ན་ཟེར་མི་འདི་ཚུ་ཏེ་ཨ་ནི་རེབ་པོའིནཊ་ཟེར་མི་ཅིག་འདུག་པ་ལགས། ད་ཨ་ནི་ཚུ་ཨ་ནི་སྦེ་འཐེནམ་བཟུམ་ཅིག་འབད་བ་ཅིན་ཨ་ནི་ག་དེམ་ཅིག་ཚུར་འཐེནམ་དེ་ཅིག་གིས་ཏེ་དེ་ལས་ཡི་གུ་འདི་ཚུ་ཏེ་ཚུར་པར་འདི་རྩ་བར་འབྱར་འོངམ་མས་པ་ལགས། ད་ཨ་ནི་སྦེ་ཨ་ནི་གིས་ཨ་ནི་བཟོ་བཏུབ་པས་ཞུ་དོ་ལགས། ད་ཨ་ནི་རེབ་པོའིནཊ་ཨ་ནི་བཅུ་ཁ་རྐྱབ་ཞིནམ་ལས་ཨ་ནི་སྦེ་ཏེ་དེ་ལས་འབད་བཏུབ་པས་ཟེར་ཞུ་དོ། ད་མ་པ་ཨ་ནི་ཚུ་གི་ཊུལསི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ལེགས་ཤོམ་སྦེ་དང་བ་སྤྲོད་སྦེ་ཏེ་དེ་ལས་སྤྲོཝ་བཟུམ་ཅིག་འབད་བ་ཅིན་ད་དེ་ལས་དེ་བཟུམ་སྦེ་ཕོ་ཊོ་ཤོབ་ལོ་ཨིན་ཌི་ཛའིན་ལོ་ཟེར་ཨ་ནི་ཚུ་ནང་ལུ་ཡང་ཏེ་ཨ་ནི་བཟུམ་མངམ་འོངམ་མས་པ་ལགས། ཏེ་ཨ་ནི་ཚུ་ནང་ལུ་ཡང་དེ་ཚུ་གི་ཏེ་དེ་ལས་ཐ་སྙད་ཤེས་ནི་འདི་གིས་ཏེ་ལཱ་འབདཝ་ད་ཨ་ཙི་འཇམ་ཏོང་ཏོ་ཏེ་དེ་ལས་འདུག་ཟེར་ཞུ་དོ། ད་ཨ་ནི་ཚུ་འབད་ཐངས་ཨ་ནི་སྦེ་འབད་ནི་ཨིན་པས་ལགས། ད་ཨ་ནི་ཡི་གུ་འདི་ཨ་ནི་སྐོར་ར་རྐྱབ་ཨ་ནི་སྦེ་འགྱོ་བཏུབ་པས་པ་སྨོ་ཤིག་ལགས། ད་དེ་ལས་ཨ་ནི་འདི་ནེམ་ཨིན་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ཡ་བིརིང་ཨ་ནི་ཕོར་ཝརཌ་ཟེར་ད་ང་བཅས་ཀྱིས་ཨ་ནི་པར་འདི་ཨ་ཙི་ཅིག་ཕར་རྒྱབ་ཁར་བཏང་ནི། ཏེ་དེ་ལས་མ་པ་ལས་ར་ཕར་རྒྱབ་ཁར་བཏང་ནི། འདི་མེན་པར་སྦེ་པར་འདི་རྒྱབ་ཁར་ཡོད་པ་ཅིན་ཚུར་གདོང་ཁར་ལེན་ནི་ལ་སོགས་པ་འདི་ཚུ་ཏེ་འབད་ས་འདི་ས་གོ་འདི་ཨ་ནཱ་ལས་ཨིན་ཟེར་ཞུ་དོ་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ལྟོ་འདི་ནང་ལུ་པར་གཅིག་བ་ལྷགཔ་གི་མེད་པ་སྨོ་ཤིག་ལགས། ཨིན་སརཊ་འབད་སྦེ་ད་རུང་ང་གིས་པར་གཅིག་ཡང་བསྐྱར་ར་པར་ཐེབས་ཅིག། ད་ང་གིས་ཨ་ནཱ་པར་གཅིག་བཙུགས་གེ་སྨོ་ལགས། ད་ཨ་ནི་པར་གཅིག་ཨ་ནི་སྦེ་བཙུགས་འོངམ་ད་ལུ་ད་ཨ་ནི་པར་འདི་ད་དཔེར་ན་ད་ལྟོ་ཁོང་གཉིས་གཅིག་ཁར་རྩེད་དེ་ཡོདཔ་ད་ལུ་ད་ཨ་ནི་སེནཌ་བེཀ་རྐྱབ་པ་ཅིན་སྨོ་ལགས། བེཀ་ད་ཨ་ནི་རྐྱབ་པ་ཅིན་ཨ་ནི་ཁོ་གདོང་ཁར་འོང་སྟེ་ཁོ་ཕར་རྒྱབ་ཁར་འགྱོཝ་ཨིན་པས་ལགས། ད་ཨ་ནི་བཟུམ་སྦེ་ད་མ་ཁོ་གུ་བཞག་ཞིནམ་ལས་ཁོ་ཕར་སེནཌ་བེཀ་རྐྱབ་པ་ཅིན་ད་ཨ་ནི་གདོང་ཁར་འོང་། ཏེ་གཅིག་རྒྱབ་ཁར་འགྱོ་ཏེ་ཨ་ནི་བཟུམ་འབདཝ་ཨིན་མས་ལགས། ད་འདི་ཚུ་ཁོང་གཉིས་མ་པ་གཅིག་གདོང་ཁར་སྟོན་ནི་གཅིག་རྒྱབ་ཁར་བཙུགས་ནི་གི་ཏེ་དེ་ལས་དེ་ཨིན་པས་ལགས། ད་དེ་ལས་ཨ་ནི་སི་ལེཀཊ་ཕའི་ནལ་ཟེར་སླབ་མི་འདི་ཏེ་དེ་ལས་ང་བཅས་ཀྱིས་ཨ་ནི་པར་དང་འདི་ཚུ་ལེ་ཤ་ཡོདཔ་ད་ལུ་ཏེ་དེ་ལས་ད་ཨ་ནི་ཡར་དང་མར་སྟོན་ནི། ད་ཨ་ནི་ང་བཅས་ཨ་ནཱ་ལས་ད་ཏེ་འདི་ནང་ལས་དེ་སྦེ་ལཱ་འབད་མི་བཏུབ་པས། ད་ཨ་ནི་ནང་ལས་ཨ་ནི་པར་འདི་ཚུ་ཨ་ནི་ལེ་ཡར་ཟེར་སླབ་མས། ཨ་ནི་ཕར་མ་མཐོངམ་བཟོ་ནི་མཐོངམ་བཟོ་ནི་ཏེ་ཨ་ནི་བཟུམ་འབད་ནི་གི་ཨིན་པས་ལགས། ད་དེ་ལས་མ་གཞི་ཨ་ནི་སི་ལེཀཊ་རྐྱབ། ཏེ་དེ་ལས་ཏེ་ཡར་ལྟག་ལུ་སྟོན་དང་འོག་ལུ་བཙུགས། ད་ཨ་ནི་བཟུམ་འབད་ནི་གི་ཨིན་པས་ལགས། ད་ཨ་ནི་ཏེ་དེ་ལས་ད་རུང་ཨ་ནི་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་ཨེ་ལའིན་མེནཊ་ཟེར་སླབ་མི་འདི་ད་ང་བཅས་ཨ་ནི་སྦུག་ལུ་བཞག་ནི་མཐའ་མར་བཞག་ནི་ད་ཅི་ཐོན་ཡི་སྨོ་ལགས། ཨ་ནི་ཚུ་གི་ཨིན་ལགས། ད་མ་པ་ཨ་ནི་ཡིག་གཟུགས་ཀྱི་ཐོག་ལས་ཡོདཔ་སྟོན་མི་འདི། ཏེ་དེ་ལས་རོ་ཊེཊ་འབད་ནི་འདི་ད་པར་ཕར་དང་ཚུར་བསྒྱིར་བཏང་ནི་པད་ཀོ་བསྒྱིར་བཏང་ནི། ཏེ་ཀོ་རོབ་འབད་ནི་ཟེར་སླབ་པ་ཅིན་ད་པར་བཏོག་བཏང་ནི་འདི་ཨིན་ལགས། ད་པར་ཨ་ནི་སྦེ་མ་དགོ་པར་ཨ་ནི་སྦེ་འབད་ནི་ཨིན་པ་ཅིན་ད་པར་བཏོག་བཏང་ནི་འབད་ནི་གི་ཀོ་རོབ་འབད་ནི་གི་ཨིན་ལགས། ཨ་ནི་ཚུ། ཏེ་དེ་ལས་ད་ཨ་ནི་གི་པར་གྱི་ཚད་གཞི་ཨིན་ལགས། ད་པར་སྦོམ་བཟོ་ནི་ཆུང་ཀུ་བཟོ་ནི། ཏེ་མ་གཞི་ད་སྟབས་བདེ་ཏོག་ཏོ་འོང་ནི་གི་དོན་དག་ལུ་དེ་བཟུམ་མའི་གི་ཏེ་དེ་ལས་ཨ་ནི་ས་གོ་གཞན་དང་གཞན་ནང་ལུ་ཡང་ཏེ་ལེ་ཤ་ཁོང་གིས་བྱིན་བཞགཔ་མས་པ་ལགས། ཏེ་དེ་ལས་ད་རུང་ཨ་ནི་ཨེ་རོ་འཐེན་ཏེ་ཡོད་ནི་པ། ཨ་ནི་ཚུ་གུ་མནན་པ་ཅིན་ཨོབ་ཤཱན་ད་རུང་མང་མང་མས་ལགས། ད་ཨ་ནི་ནང་ལུ་ཏེ་དེ་ལས་ད་དཔེར་ན་པར་ནང་ལུ་ཤེ་ཌོ་ཟེར་སླབ་མི་ང་བཅས་གྱིབ་མ་བྱིན་ནི་འདུག་པ་སྨོ་ལགས། ཨ་ནི་བཟུམ་གྱིབ་མ་བྱིན་ནི་ལ་སོགས་པའི་གི་ཏེ་ཨ་ནཱ་ལས་ཕར་ད་ནཱ་བུ་གིས་ཨ་ནི་ཀྲོག་ཛིབ་བཟུམ་ཅིག་འབད་བ་ཅིན་ད་ང་བཅས་ཕོ་ཊོ་ཤོབ་ནང་བཟུམ་སྦེ་ར་ཏེ་དེ་ནང་ལུ་ཨོབ་ཤཱན་ཨ་ནི་ཚུ་འདྲ་མི་འདྲ་ལེ་ཤ་འདུག་ལགས། ད་ཨ་ནི་ཨིན་པས་ཟེར་ཞུ་དོ་ལགས། ད་དེ་ལས་ད་དེ་ནང་ལུ་ཨ་ནཱ་ཁ་ཐུག་ལུ་ཛིབ་བཟུམ་ཅིག་འབད་བ་ཅིན་ད་པར་གྱི་ཨ་ནི་རྒྱབ་ཁ་གི་བེཀ་གྲའུནཌ་རི་མུབ་འབད་ནི་གི་ཨིན་མས་ལགས། ད་དཔེ་བཟུམ་ཅིག་འབད་བ་ཅིན་ད་ལྟོ་པར་ཨ་ནི་བཏོན་བཏང་ཞིནམ་ལས་པར་སོ་སོ་ཅིག་ཨིན་སརཊ་འབད་བ་ཅིན་ལགས། ད་དཔེར་ན་ད་མི་ཡོད་མི་པར་ཅིག་ད་བཟུམ་ང་བཅས་ཀྱིས་ཨ་ནི་བཟུམ་ཅིག་པར་ཅིག་ནཱ་ལེན་སྦེ་ས་ཅིག་བལྟ་བ་ཅིན་ལགས། ད་ཨ་ནི་བཟུམ་མའི་པར་ཅིག་ནཱ་བཞག་སྦེ་ད་བེཀ་གྲའུནཌ་རི་མུབ་འབད་བ་ཅིན་ཨིན་མས་ག་ལགས། ད་ཨ་ནི་བེཀ་གྲའུནཌ་རི་མུབ་འབད་ནི་གི་དོན་དག་ལུ་དེ་གུ་མནན་ཚར་བ་ཅིན་ད་ཀིབ་ཅེནཇ་ཟེར་མི་དེ་གུ་མནན་པ་ཅིན་ད་ཁོ་ཨ་ནི་བེཀ་གྲའུནཌ་འཐོན་ཡར་སོ་ནུག་པ་ལགས། ད་ཨ་ནི་བཟུམ་ཏེ་དེ་ལས་དེ་ནང་ལུ་དེ་སྦེ་བཟོ་བཏུབ་པས་ཟེར་ཞུ་དོ་ལགས། ཏེ་དེ་ལས་དེ་བཟུམ་སྦེ་པར་གྱི་ད་ཚོན་མདོག་གནམ་མེད་ས་མེད་མདངས་ཚོད་དྲགས་འོང་ནི་ཏེ་ཞན་སུ་ཅིག་སྦེ་འོང་ནི་ཨ་ནི་ཚུ་གི་དོན་དག་ལུ་ཏེ་དེ་ལས་ཨ་ནི་ཚུ་ཀ་ལར་ཨིན་པས་ལགས། ད་བྷ་རའིཊ་ནེསི་དང་ཏེ་དེ་ལས་ཤརཔ་ནེསི་སླབ་མི་འདི་ཚུ་ཏེ་བཟོ་ནི་ཨིན་པས་ཟེར་ཞུ་དོ་ལགས། ཏེ་དེ་མ་ཚད་ད་རུང་ཡང་ནཱ་ལུ་ཀ་ལར་འདི་ཚུ་གི་བཟོ་ནི་གི་ཨོབ་ཤཱན་གཞན་དང་གཞན་ཡང་འདུག་ལགས་ནཱ་ལུ། ད་ཨ་ནི་བཟུམ་བཟོ་བཏུབ་པས་ཟེར་ཞུ་དོ། ད་ཨ་ནི་འདི་ང་བཅས་ཀྱིས་ཚོན་བཏང་འབདཝ་ད་ཚོན་ཅིག་ད་ཅ་ཅབ་བཟུམ་སྦེ་གི་བཟོ་རྣམ་ཏེ་བཏོན་དགོཔ་བཟུམ་འབད་བ་ཅིན་ཏེ་ཨ་ནི་འདི་ཚུ་ནང་ལས་ཏེ་ཨ་ནི་སྦེ་བཏོན་བཏུབ་པས་ལགས། ཏེ་དེ་ལས་ཨ་ནི་འདི་པར་གྱི་ཚད་གཞི་ཆུང་ཀུ་བཟོ་བཏང་ནི་ཀོམ་པི་རེསི་འབད་བཏང་ནི་གི་ཨིན་པས་ལགས། ཏེ་དེ་ལས་ཨ་ནི་འདི་པར་སོར་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནཱ་ལུ་བྱོན་སྦེ་སོར་བཏང་ནི་ཨིན་པས་ལགས། ད་ཨ་ནཱ་ཨོན་ལའིན་ད་ནེཊ་ཡོདཔ་བཟུམ་ཅིག་འབད་བ་ཅིན་ཏེ་ཨ་ནཱ་ལས་ང་བཅས་ཀྱིས་པར་འཚོལ་བཏུབ་པས་ལགས། དཔེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ད་ BHUTAN Brahms ད་ཨ་ནི་སྦེ་རྐྱབ་སྦེ་ང་བཅས་ཀྱིས་འཚོལ་བཟུམ་ཅིག་འབད་བ་ཅིན་ད་ནཱ་ང་བཅས་ཀྱི་འབྲུག་པའི་གི་པར་འདི་ཚུ་ཨ་ནཱ་ལུ་ཐོན་ཐོནམ་སྨོ་ཤིག་ལགས། ད་ཨ་ནཱ་ལས་རང་ག་དགོ་མི་པར་ཅིག་དཔེར་ན་ཨ་ནི་བཟུམ་ཅིག་འབད་སྦེ་ཨ་ནི་ཨིན་སརཊ་འབད་བ་ཅིན་ཏེ་པར་འདི་ནཱ་ང་བཅས་ར་དགོ་སའི་ས་གོ་ནང་ལུ་ཁོ་ཨ་ནི་སྦེ་འཛུལ་འོང་བཏུབ་ཟེར་ཞུ་དོ་ལགས། ད་ཨ་ནི་ལཱ་འབདཝ་ད་ལུ་སྟབས་བདེ་ཏོག་ཏོ་གི་ཁྱད་པར་ཅིག་ཨིན་པས་ལགས། ད་ཨ་ནི་ཅེནཇ་པིག་ཅར་ཟེར་མི་འདི་ནང་ལས་ཏེ་དེ་ལས་དེ་མེན་པར་འབད་ཞིནམ་ལས་རང་གི་ཀམ་པིའུ་ཊར་ནང་ལས་བཙུགས་རུང་ཏེ་ཨ་ནི་ལྟག་གི་ནང་ལུ་ཕོརོམ་ཨ་ཕའིལ་ཟེར་མི་འདི་ཏེ་དེ་ལས་ཨ་ནི་ཁོང་གི་ཝེབ་སའིཊ་ཨ་ནི་བྲའུ་ཛར་ཅིག་ཨིན་པས་ལགས། བིང་ཨི་མེཇ་སརཆ། ཏེ་ཝན་ཌྲའིབ་ཟེར་སླབ་ད་ལུ་ང་བཅས་ཨ་ནི་མའི་ཀོ་རོ་སོཕཊ་གི་ཏེ་དེ་ལས་ཀ་ལའུཌ་ཨིན་ལགས། ད་ང་བཅས་བསགས་མཛོད་བཟུམ་ཅིག་ཏེ་ཨ་ནཱ་ལས་རང་གིས་བཙུགས་བཞག་བཞགཔ་འབད་བ་ཅིན་དེ་ནང་ལས་ཚུར་ལེན་དགོ་རུང་ལེན་བཏུབ་པས་ཟེར་ཞུ་དོ་ལགས། ད་དེ་ལས་ད་དེ་ལས་ཨ་ནི་འདི་བཟུམ་ཅིག་འབད་བ་ཅིན་ད་ང་བཅས་པར་གུ་ལུ་འགྱུར་བཅོས་འདྲཝ་ཅིག་ང་བཅས་ཀྱིས་བཏང་བཏངམ་ཡོདཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་གུ་ལུ་རི་སེཊ་རྐྱབ་ཅིན་ད་རུང་ཧེ་མ་ག་ཨིནམ་སྦེ་འགྱོ་བཏུབ་ལགས། དཔེ་བཟུམ་ཅིག་འབད་བ་ཅིན་ད་ང་གིས་པར་གྱི་ཨ་ནི་བཟུམ་འགྱུར་བཅོས་ད་འདྲ་མི་འདྲ་ཀ་ལར་བཟུམ་ཅིག་འབད་དེ་འབད་རུང་ཨ་ནི་བཟུམ་བཟོ། ཏེ་དེ་ལས་ཨ་ནི་སྦེ་འབད་འབདཝ་ཡོད་པ་ཅིན་ད་ཨ་ནི་གུ་རྐྱབ་པ་ཅིན་ཁོ་ར་ཧེ་མ་ག་ཨིནམ་སྦེ་ཏེ་ཨ་ནི་སྦེ་འོང་བཏུབ་པས་ལགས། ད་ཚད་གཞི་འདི་སྦོམ་འགྱོ་མ་བཏུབ། སྤྱིར་བཏང་གི་ཨ་ནི་ཚོན་མདོག་དང་འདི་ཚུ་ཏེ་ཧེ་མ་ག་ཨིནམ་སྦེ་ཏེ་དེ་ལས་འགྱོ་བཏུབ་པས་ཟེར་ཞུ་དོ་ལགས། ད་ཨ་ནི་ང་བཅས་ཀྱི་པར་དང་འབྲེལ་བའི་གི་ཕྱག་ལཱ་གནངམ་ད་ལུ་ཏེ་ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་དེ་ལས་དེ་སྦེ་མཐོང་ཅི་ལགས། ཏེ་དེ་ལས་དེ་མ་ཚད་ཀྱི་ད་ང་བཅས་ཨ་ནི་པར་དང་འབྲེལ་ཞིནམ་ལས་ད་ ང་བཅས་ཀྱིས་མ་གཞི་ད་ཏེ་ནངས་པ་ལས་ཞུ་ནི་གི་གདོང་ཁ་ཡང་ཨིན་པས་ལགས་མ་པ། ཏེ་ད་ལྟོ་སོ་སོ་ཅིག་ཞུ་ད་གེ་ལགས། ད་ཨ་ནི་ཨོན་ལའིན་པིག་ཅར་འདི་ཨ་ནི་ད་ཅི་སླབ་མི་འདི་ར་ཨིན་ལགས། ད་ང་བཅས་པར་བཙུགས་ཐངས་འདི་ཨ་ནཱ་ལས་བཙུགས་པ་ཅིན་ཀམ་པིའུ་ཊར་ནང་ལས་བཙུགས་ནི་ཨིན། ཨ་ནཱ་ལས་བཙུགས་པ་ཅིན་ཨོན་ལའིན་ནང་ལས་སྦེ་བཙུགས་ནི་ཨིན། ཨ་ནི་ཆ་ར་ཨོན་ལའིན་ཨིན་ལགས། ཨ་ནི་ཨོན་ལའིན་ཨིན། ད་རང་གི་ཨ་ནི་ག་ཅི་སླབ་སྨོ་ལགས། མའི་ཀོ་རོ་སོཕཊ་གི་ཝན་ཌའིབ་ཟེར་སླབ་པའི་ཀ་ལའུཌ་ཅིག་ཡོད་པ་ལགས། ཏེ་ཨ་ནི་ནང་ལུ་ཐོ་བཀོད་འབདཝ་ཡོད། ཏེ་དེ་ནང་ལུ་རང་གི་ཡིག་ཆ་ཡོདཔ་བཟུམ་ཅིག་འབད་བ་ཅིན་ཏེ་དེ་ནང་ལས་ལེན་བཏུབ་ཟེར་ཞུ་དོ་ལགས། ཏེ་དེ་ནང་མེདཔ་བཟུམ་ཅིག་འབད་བ་ཅིན་ཏེ་རང་པར་ག་བཟུམ་དགོ་ནི་ཨིན་པས་ན། ཏེ་ཨ་ནི་པར་འདི་གི་ཨ་ནཱ་ལས་སྦེ་ཏེ་ཁྲོམ་ཁྲོམ་ས་ར་དེ་ནང་ལུ་མིང་བཙུགས་སྦེ་ཞིནམ་ལས་སྦེ་ཏེ་དེ་ལས་ད་ཏེ་རང་གི་ནཱ་ཁྲོམ་ཁྲོམ་ས་ར་ཏེ་དེ་ལས་ལག་ལེན་འཐབ་བཏུབ་ཟེར་ཞུ་དོ་ལགས། ད་ཨ་ནི་བཟུམ་སྦེ་སྨོ་ཤིག་ལགས། ད་ང་བཅས་པར་ད་ལྟ་བ་ལྷགཔ་སྦེ་ཏེ་དེ་ལས་ནཱ་ལུ་ལེགས་ཤོམ་སྦེ་ཨིན་ནི། ཨ་ནི་སྦེ་འདུག་སྨོ་ལགས་པར། ད་ཨ་ནི་བཟུམ་སྦེ་འབད་ཞིནམ་ལས་སྦེ་ང་བཅས་ཀྱི་ཝརཌ་ནང་ལུ་ཡང་ཏེ་ལཱ་གནམ་མེད་ས་མེད་སྦོམ་འབད་བཏུབ་པས་ཟེར་ཞུ་དོ་ལགས། ཏེ་དེ་ལས་ལཱ་འབདཝ་ད་ལུ་སྟབས་བདེ་ཏོག་ཏོ། ཏེ་ཁོ་གི་དོན་དག་ལུ་གནམ་མེད་ས་མེད་གནམ་མེད་ས་མེད་འཕྲུལ་ཆས་ཨ་ནི་སྦོམ་འདི་ཚུ་ཡང་མི་དགོ་པས་པ་ལགས། ད་ཨ་ནི་སྦེ་འབད་བཏུབ་པས་ཟེར། ཏེ་དེ་མ་ཚད་ཀྱི་ད་ལྟོ་ངེ་གི་འདི་འབད་བ་ཅིན་ཨོ་ནེམ་ཨིན་པ་ལགས་2013། ཏེ་ད་དེ་བ་དེ་གི་ལྟག་ལས་16 19 ཏེ་21 ཨ་ནི་ཚུ་ཡོད་པ་ཅིན་དེ་བ་ལྷགཔ་སྦེ་ཏེ་དེ་ལས་ལཱ་འབད་བཏུབ་ཀྱི་ཁྱད་ཆོས་ལྡན་ཏེ་འདི་འོང་ཟེར་ཞུ་དོ་ལགས། ཏེ་དེ་ལས་ད་རུང་ནཱ་པིག་ཅར་གྱི་ལེ་ཨའུཊ་འདུག་ལགས། ད་པིག་ཅར་གུ་ལུ་ཡི་གུ་བྲིས་ཏེ་དེ་ལས་པིག་ཅར་གྱི་བཟོ་ལྟ་འདྲ་མི་འདྲ་ཏེ་དེ་ལས་བཟོ་ཞིནམ་ལས་སྦེ་འབད་དགོཔ་བཟུམ་ཅིག་འབད་བ་ཅིན་ཨ་ནི་ཚུ་གི་ཨོབ་ཤཱན་ཡང་ནཱ་ལས་ཕར་ཏེ་དེ་ལས་དེ་སྦེ་བཞག་གནང་ནུག། ཏེ་ཨ་ནི་ཚུ་རང་གི་དགོས་མཁོ་དང་བསྟུན་ཞིནམ་ལས་སྦེ་ཏེ་དེ་ལས་མཛད་གནང་ནི་ཨིན་པས་ཟེར་ཞུ་དོ་ལགས། ད་དོན་མདོར་བསྡུ་བ་ཅིན་ད་པར་དང་འབྲེལ་བའི་ལཱ་ཧ་ལམ་ཅིག་ཏེ་དེ་ལས་དེ་ནང་ལུ་དེ་སྦེ་འབད་བཏུབ་པས་ཟེར། ཏེ་ཨ་ནི་ལགས། ལགས་སོ་བཀའ་དྲིན་ཆེ་ལགས།